ད་ཨ་ནི་ལས་ཏེ་མཎྜལ་འདི་ཡར་ཕུལ་ཚར་བའི་ཤུལ་ལས་ད་ཨ་ནི་ལས་ཏེ་མཆོད་པའི་ཡན་ལག་ད་ཨ་ནི་ཕྱག་འཚལ་བ་ད་མཆོད་པ་ཕུལ་ཡན་ལག་བསྟན་ཚར་ཡི་སོང་མས། ཕྱག་འཚལ་ཡན་ལག་མཆོད་པ་ཕུལ་ཡན་ལག་ད་སྡིག་པ་བཤགས་དགོ་པ་ཏེ་སྨོ་ཤིག། ཏེ་དང་པ་ར་ཡར་ཚོགས་ཞིང་སྤྱན་དྲངས། དེ་གི་སྐུ་མདུན་ལས་ཡར་ཏེ་དད་པ་བསྐྱེད། སྒོ་གསུམ་གུས་པའི་སྒོ་ནས་ཕྱག་འཚལ། ཕྱག་འཚལ་ཡི་གི་ཤུལ་ཤུལ་ལུ་ཏེ་རང་གི་དངོས་འབྱོར་ཡིད་ཀྱིས་སྤྲུལ་པའི་གི་མཆོད་པ། ཏིང་ངེ་འཛིན་གྱི་མཆོད་པ་ད་རང་གི་དེམ་དང་འཁྲིལ་ཏེ་གི་སྦེ་ཏེ་དངོས་སུ་འབྱོར་བའི་མཆོད་པ། ཡིད་ཀྱིས་སྤྲུལ་པའི་མཆོད་པ། ཏིང་ངེ་འཛིན་གྱི་མཆོད་པ་ལ་སོགས་པ་ཏེ་གང་ལ་གང་འདུལ་དུ་སྤྲུལ་ཕུལ་ཞིནམ་ལས་ད་ཨ་ནི་ལས་ཏེ་རང་གི་རྒྱུད་ལུ་ཡོད་པའི་གི་སྡིག་པ་འདི་བཤགས་དགོཔ་མས་ལགས། དེ་ནས་བཤགས་པའི་ཡན་ལག་ཟེར། ཏེ་བཤགས་པའི་ཡན་ལག་འདི་བླ་མ་ཟེར་རང་གི་ཏེ་ཚེ་འདི་ཡི་གི་ཏེ་ད་དབང་ལུང་ཁྲིད་གསུམ་ཞུ་ཡི་གི་བླ་མ་གིས་དབུ་གཙོས་པའི་གི་རྡོ་རྗེ་འཛིན་པ་ཆེན་པོ་ལ་སོགས་ཏེ་གི་སྦེ་ཏེ་ཕྱོགས་བཅུ་ན་བཞུགས་པའི་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ཏེ་བདག་ཏེ་ང་ལུ་དགོངས་སུ་གསོལ་ཟེར། ཏེ་བདག་རང་གི་མིང་ཏེ་བྱང་ཆུབ་རྡོ་རྗེ་ཟེར་སླབ་རུང་ཏེ་ག་ཅི་ཟེར་སླབ་རུང་བདག་བྱང་ཆུབ་རྡོ་རྗེ་ཞེས་བགྱི་ཟེར། ཏེ་ཨ་ནཱ་ལུ་ཏེ་རང་གི་ཡིད་ལུ་ཡོད་པའི་སྡིག་པ་འདི་ཚུ་ཆ་མཉམ་ར་ཏེ་ད་སེམས་ཁ་ལུ་གསང་སྟེ་མ་བཞག་པར་ཏེ་ད་ཡ་ཨ་ནི་སྦེ་ལེགས་ཤོམ་སྦེ་ར་ཏེ་འབད་དགོ་ཟེར་མས་པ། སེམས་ཁ་ལུ་ཏེ་ད་ཁ་ཐོན་པ་ཅིན་སྨན། སེམས་ཁ་མནོ་བ་ཅིན་དུག་ཟེར་ཏེ་གསུངས་དོ་བཟུམ་སྦེ་ཨ་ནཱ་ལུ་ཏེ་ད་བདག་མིང་འདི་ཞེས་བགྱི། ཚེ་ད་རེས་ཀྱི་སྡིག་པ་རྐྱངམ་ཅིག་མེན་པར་ཏེ་ཚེ་རབས་འཁོར་བ་ཐོག་མ་མེད་པའི་གི་དུས་ལས་ད་ལྟ་གི་བར་དུ་ང་བཅས་ཀྱིས་ལུས་ག་དེམ་ཅིག་བླངས་ལངམ་སྨོ། ཨ་ནི་གི་ནང་འཁོད་ནང་ལུ་ཏེ་ད་སྡིག་པ་ག་དེམ་ཅིག་བསགས་བསགསཔ་སྨོ། ཨ་ནི་འབདཝ་ད་ལུ་ཚེ་རབས་འཁོར་བ་ཐོག་མ་མེད་པ་ནས་ཏེ་ཐ་མ་ད་ལྟ་གི་ཚེ་འདི་ལུ་ཐུག་གི་བར་དུ་ལུ་ཏེ་ཉོན་མོངས་པ་ཏེ་གཙོ་བོ་འདི་ཏེ་ཉོན་མོངས་པ་ལས་བརྟེན་ཏེ་ལས་བསགས། ལས་ལས་བརྟེན་ཏེ་གི་རྣམ་སྨིན་སྡུག་བསྔལ་མྱོང་དགོཔ་ཨིན། ཨ་ནི་སྦེ་འབདཝ་ད་ལུ་ཏེ་ཉོན་མོངས་པ་ཟེར་མི་འདི་ག་ཅི་སླབ་སྨོ། འདོད་ཆགས་ཞེ་སྡང་གཏི་མུག་གཙོ་བོར་གྱུར་པའི་གི་ཏེ་ད་ཨ་ནི་གི་དབང་གིས་སྦེ་ཏེ་ང་བཅས་ར་ལུས་ཀྱི་སྒོ་ནས་སྲོག་གཅོད་པ། མ་བྱིན་པ་ལེན་པ། མི་ཚངས་པ་སྤྱོད་པ། ངག་གི་སྒོ་ནས་རྫུན་ཕྲ་མ་ཚིག་རྩུབ་ངག་འཁྱལ། ཡིད་ཀྱི་སྒོ་ནས་བརྣབ་སེམས་གནོད་སེམས་ལོག་ལྟ་ཟེར། ད་ཨ་ནི་ད་ལུས་དང་ངག་དང་ཡིད་ཀྱི་སྒོ་ནས་སྡིག་པ་མི་དགེ་བ་བཅུ་བགྱིས་པ་དང་ཟེར། མི་དགེ་བ་བཅུ་འདི་ཨ་ནི་ལུས་ཀྱི་ལས་གསུམ། ངག་གི་ལས་བཞི། ཡིད་ཀྱི་ལས་གསུམ་སྨོ་ཤིག་ལགས། དེ་ལས་མཚམས་མེད་པ་ལྔ། ཏེ་ད་མཚམས་མེད་པ་ལྔ་འདི་ཏེ་ཚེ་འདིའི་དྲིན་ཆེ་གི་ཕ་བསད་པ། མ་བསད་པ། དགྲ་བཅོམ་བསད་པ། ཏེ་ད་ལས་ག་ཅི་ལོ་དགེ་འདུན་གྱི་དབྱེན་འབྱེད་པ། དེ་བཞིན་གཤེགས་པའི་སྐུ་ལ་ངན་སེམས་ཀྱིས་ཁྲག་འབྱིན་པ། དེ་ལས་དེ་དང་ཉེ་བ་ལྔ། ཏེ་ད་ང་བཅས་ར་སྐུ་གཟུགས་མཆོད་རྟེན་དགེ་སློང་དགེ་ཚུལ་བསད་དང་བཙུན་མ་ཕབ། སྐུ་གཟུགས་མཆོད་རྟེན་ལྷ་ཁང་བཤིག་པ་སོགས། ཉེ་བའི་མཚམས་མེད་སྡིག་བྱས་མཐོལ་ལོ་བཤགས་ཟེར། ཏེ་ད་ཕར་བདེ་སྨོན་ནང་ལུ་གསུངས་དོ་བཟུམ་སྦེ་ཏེ་སྐུ་གཟུགས་སངས་རྒྱས་ཀྱི་སྐུ་གཟུགས་བཤིག་པ། མཆོད་རྟེན་བཤིག་པ། ལྷ་ཁང་བཤིག་པ། ད་ཨ་ནི་ལྷ་ཁང་འདི་ཚུ་ལུ་ད་ད་རེས་ནངས་པ་མཆོད་རྟེན་བཤིག་མི་ལེ་ཤ་ཐོན་མས་མེན་ན་སྨོ། མཆོད་རྟེན་ནང་ཁོངས་ནང་གི་གཟུངས་འདི་བཏགས་ཏེ་གི་སྦེ་ཨ་ནི་འདི་ཚུ་ཏེ་མཚམས་མེད་ལྔ་མེན་པ་ཅིན་མཚམས་མེད་ལྔ་དང་ཐག་ཉེ་བ་འབད་ནི་འདི་གིས་མཚམས་མེད་ལྔ་ངོ་མ་འདི་མ་ཕོག་ས་ཅིག་རུང་ཧ་ལམ་མཚམས་མེད་ལྔ་ཡི་སྡིག་པ་བརྒྱ་ཆ་ལས་འབད་བ་ཅིན་ཏེ་ཡོདཔ་ཅིག་80་དེ་ཅིག་ཏེ་ཨ་ནི་གིས་ཕོག་དོ་མས། ཨ་ནི་འབད་ནི་འདི་གིས་ཉེ་བའི་མཚམས་མེད་ལྔ་བགྱིས་པ་དང་། དེ་ལས་ཕྱིའི་སོ་སོར་ཐར་པའི་སྡོམ་པ་དང་འགལ་བ་བགྱིས་པ། ནང་བྱང་ཆུབ་སེམས་དཔའི་གི་བསླབ་པ་དང་འགལ་བ་བགྱིས་པ། གསང་བ་རིག་འཛིན་སྔགས་ཀྱི་དམ་ཚིག་དང་འགལ་བ་བགྱིས་པ་ཟེར། ཨ་ནི་ང་བཅས་ར་ཏེ་ད་ཕྱིའི་སོ་སོར་ཐར་པའི་སྡོམ་པ་ལུ་འབད་བ་ཅིན་དགེ་བསྙེན་དགེ་ཚུལ་དགེ་སློང་ཏེ་ཐ་ན་ཉིན་ཞག་ཕྲུགས་གཅིག་གི་ཏེ་སྡོམ་པ་ཞུ་སྟེ་གི་སྦེ་ཏེ་ད་བསྙེན་གནས་ཀྱི་སྡོམ་པ་འདི་ཚུ་ཉམས་རུང་ཏེ་ཕྱིའི་སོ་སོར་ཐར་པའི་སྡོམ་པ་དང་འགལ་བ་ཨིན་མས། ནང་བྱང་ཆུབ་སེམས་དཔའི་བསླབ་པ་འདི་རང་གི་ཏེ་ད་སེམས་ཅན་ཐམས་ཅད་ཀྱི་ཆེད་དུ་ལུ་སངས་རྒྱས་ཀྱི་གོ་འཕང་སྒྲུབ་པར་དམ་བཅས། ཏེ་དམ་བཅས་བཞིན་དུ་ཏེ་ལཱ་འདི་འབད་ཚད་ཅིག་རོགས་ལུ་གནོད་པ། ཁེ་ཕན་འདི་རང་ལུ་བལྟ། རང་དོན་ཡིད་བྱེད་ཀྱི་བློ་གཙོ་བོ་བཏོན་ཏེ་གི་འགྱོ་བ་ཅིན་ཏེ་ནང་བྱང་ཆུབ་སེམས་དཔའི་བསླབ་པ་དང་འགལ། གསང་བ་སྔགས་ཀྱི་དམ་ཚིག་ཟེར་བ་ལས་འདི་ཏེ་གནམ་མེད་ས་མེད་བསམ་གྱིས་མི་ཁྱབ་པ། ཏེ་ང་བཅས་ར་སྔགས་ཀྱི་སྒོ་རུ་ཞུགས་ཚར་ནང་ལས་དེ་ལས་ཏེ་སྣང་ཚད་ལྷ་ཡི་སྐུ། དྲན་ཚད་ལྷ་ཡི་གསུང་། ཏེ་ད་དྲན་ཚད་ལྷ་ཡི་ཐུགས། ཏེ་ད་སྒྲ་གྲགས་ཚད་ལྷ་ཡི་གི་ལྷ་སྔགས་ཡེ་ཤེས་ཀྱི་རོལ་པ་སྦེ་ཏེ་ད་དེ་ཚུ་དེ་ཡི་གི་ཏེ་ད་རྩི་དང་མ་བྲལ་བར་སྡོད་དགོ་པས། དེ་ཚུ་ང་བཅས་ཀྱི་ཏེ་ཐ་མལ་གྱི་ངང་ལུ་ཏེ་འགྱོ་ཡི་ག་ལས་ཏེ་ཆ་མཉམ་ར་ཏེ་གསང་སྔགས་ཀྱི་རྩ་ལྟུང་14་ལ་སོགས་པ་ལེ་ཤ་ཅིག་ཡོད། ཨ་ནི་འབད་ནི་འདི་གསང་སྔགས་དམ་ཚིག་དང་འགལ་བ་བགྱིས་པ། དེ་ལས་དཀོན་མཆོག་གསུམ་ལ་མ་དད་ཅིང་མ་གུས་པ་བགྱིས་པ་ཟེར། ཡ་དཀོན་མཆོག་གསུམ་ཚེ་འདི་ཕྱི་གཉིས་ཀྱི་སྐྱབས་གནས་ང་བཅས་ར་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་གསུམ་ལུ་རང་གིས་མ་དད། ཏེ་མ་དད་པ་ལས་བརྟེན་ཏེ་མ་གུས་པའི་གི་ལཱ་བགྱིས་པ། ཕ་དང་མ་ལ་ཟེར་ཚེ་འདིའི་གི་དྲིན་ཆེ་གི་ཕ་མ་གཉིས་ལུ་དེ་ལས་མ་གུས་པ། ཏེ་རང་གིས་ཏེ་བློ་ཅིག་སླབ་རུང་ཁ་ལས་ས་ཁྲ་སྦེ་བརྗེད། ལཱ་ཅིག་བསྐུལ་རུང་མ་ཉན། ཏེ་ད་ང་བཅས་ར་ཕམ་ལུ་དྲིན་ལན་ཏེ་ལོག་པ་འཇལ་མི་ལེ་ཤ་ཅིག་འདུག། མཁན་པོ་དང་སློབ་དཔོན་ཟེར། མཁན་པོ་ཟེར་བ་ཅིན་རང་ལུ་བསླབ་པ་སྦྱིན་པའི་གི་ཏེ་དགེ་སློང་དགེ་ཚུལ་དགེ་བསྙེན་ལ་སོགས་པའི་བསླབ་པ་སྦྱིན་པའི་མཁན་པོ། ཐ་ན་གཞན་འདི་ལུ་ཉིན་ཞག་ཕྲུགས་གཅིག་གི་བསྙེན་གནས་ཀྱི་སྡོམ་པ་བྱིན་མི་གི་ཏེ་མཁན་པོ། དེ་བཟུམ་སྦེ་སློབ་དཔོན་ལ་མ་གུས་པ་བགྱིས་པ་ཟེར། སློབ་དཔོན་ཟེར་མི་རང་གི་ཀ་ཁ་ག་ང་ལས་འགོ་བཙུགས་ཏེ་གི་སྦེ་ཡར་ཏེ་སངས་རྒྱས་ཀྱི་ངོ་བོ་རང་སེམས་ཆོས་སྐུ་ལུ་ངོ་སྤྲོད་པའི་གི་བར་དུ་ལུ་རང་ལུ་བླང་དོར་གྱི་གནས་ཚེ་འདི་ཕྱི་གཉིས་ཀྱི་ལམ་སྟོན་པའི་གི་སློབ་དཔོན་ལུ་མ་གུས་པ་བགྱིས་པ་དང་། དེ་ལས་གྲོགས་ཚངས་པ་མཚུངས་པར་སྤྱོད་པ་ཟེར། ང་བཅས་དགེ་སློང་འབད་བ་ཅིན་དགེ་སློང་ནང་ཕན་ཚུན་བླམ་གཅིག་གི་ཞབས་ས་ལུ་དཔེ་ཆ་ལྟ་ལྟཝ་ཨ་ནི་འདི་ཚུ་སྤྱོད་པ་རྣམས་ལུ་མ་གུས་པ་བགྱིས་པ། དེ་ལས་དམ་པའི་གི་ཆོས་སྤངས་པ། དམ་པའི་གི་ཆོས་ཟེར་མི་འདི་མི་བདེན་ཟེར། དེ་ཚུ་ག་ཏེ་ཡོད་ཟེར། ཏེ་ ཆོས་སྤངས་པ། གསུང་རབ་ཀྱི་བློས་བཟོས་པ། ང་བཅས་ཀྱི་དཔེ་ཆ་གི་སྒོ་ལས་གཞན་ལུ་མགུ་སྐོར་རྐྱབ། དཔེ་ཆ་བཙོང་ཟ་ཨ་ནི་སྦེ་འབད་མི་འདི་ཚུ་མས། གསུང་རབ་ཀྱི་བློས་བཟོས་པ། འཕགས་པའི་དགེ་འདུན་ལུ་སྐུར་པ་བཏབ་པ་ཟེར། འཕགས་པའི་དགེ་འདུན་འདི་ཚུ་ལུ་སྐུར་པ་བཏབ་སྟེ་གི་སྦེ་ཏེ་ཨ་ནི་སྦེ་འབད་བ་ཅིན་འཕགས་པའི་དགེ་འདུན་ལུ་སྐུར་པ་བཏབ་པ། ད་ཨ་ནི་ལ་སོགས་པ་ཏེ་ལེ་ཤ་ཅིག་ཡོད་ལགས། ཏེ་ང་བཅས་ར་སྡིག་པ་མི་དགེ་བའི་གི་ལས་ཏེ་ད་དེ་གིས་ཏེ་ང་བཅས་ཀྱི་རྒྱུད་ལུ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་འདི་ཚུ་ཨ་ནི་གི་སྡིག་པ་བསགས་བསགསཔ་འདི་ཚུ་ཏེ་ང་བཅས་ཀྱི་རྒྱུད་ལུ་ཡོད་པ་ཅིན་མཐོ་རིས་དང་ཐར་པའི་གི་གེགས་ཨིན་གསུངས་མས། གནས་སྐབས་མཐོ་རིས་དང་མཐར་ཐུག་ཐར་པ་དང་ཐམས་ཅད་མཁྱེན་པའི་གི་གོ་འཕང་སྒྲུབ་པའི་གི་གེགས་སུ་གྱུར་ཅིང་ཟེར། དེ་ལས་ང་བཅས་ར་མར་འཁོར་བ་དང་ངན་སོང་གི་རྒྱུར་གྱུར་པའི་གི་སྡིག་པ་ཟེར་མི་འདི་ཚུ་ཨ་ནི་འདི་ཚུ་ཨིན་མས་ལགས། སྡིག་པ་ཟེར་མི་འདི་ཚུ་ཡར་གོང་ལས་མར་འབད་ཞིནམ་ལས་ད་གཙོ་བོ་འདི་ཏེ་ད་མི་དགེ་བ་བཅུ་ཨིན་མས། ད་ཨ་ནི་གི་སྒོ་ལས་ཏེ་ང་བཅས་ར་སྡིག་པ་དང་ཟེར། ཉེས་པ་དང་ལྟུང་བའི་གི་ཚོགས་ཅི་བགྱིས་པ་ཟེར། སྡིག་པ་ཟེར་བ་ཅིན་ཏེ་མི་དགེ་བ་བཅུ། ཉེས་པ་ཟེར་བ་ཅིན་དེ་ལས་ཨ་ཙི་ཙི་ག་ཅི་ལོ་དཀོན་མཆོག་ལ་སོགས་པ་མ་བཏུད་པ། ཕ་མ་ལ་སློབ་དཔོན་ལ་མ་གུས་པ་འདི་ཚུ། དེ་ལས་ལྟུང་བ་ཟེར་བ་ཅིན་ང་བཅས་ར་ཕྱི་སོ་སོ་ཐར་པ་ནང་བྱང་ཆུབ་སེམས་དཔའ་གསང་བ་རིག་འཛིན་སྔགས་ཀྱི་བསླབ་པ་དང་འགལ་བའི་ལྟུང་བའི་ཚོགས་ཅི་བགྱིས་པ་ཟེར། རང་གིས་འབད་འབདཝ་ཅི་བགྱིས་པ་དང་ཟེར། བགྱིད་དུ་སྩལ་བ་དང་ཟེར། གཞན་ལུ་འབད་བཅུག་མི། དཔེར་ན་སོ་བཟུམ་ཅིག་འབད་ས་ཅིག་རུང་རང་གིས་བཅད་མ་དགོ་པ་ཏེ། གཞན་ལུ་བསྐུལ་ཏེ་གིས་བཅད་བཅུག་ནི་ཡོད། ཨརཝ་བཟུམ་ཅིག་རྐྱབ་སྟེ་འབད་ས་ཅིག་རུང་རང་གིས་ཨིན་ཅི་མིན་ཅི་དངོས་སུ་ཨརཝ་རྐྱབ་མ་དགོ། གཞན་ཨརཝ་རྐྱབ་པར་བཏང་ནི་ཡོད། ཤོབ་འབད་ས་ཅིག་རུང་རང་གིས་དངོས་སུ་རྐྱབ་མ་དགོ། གཞན་ལུ་ཤོབ་རྐྱབ་པར་བཏང་ནི་ཡོད། ཨ་ནི་འདི་ཚུ་བགྱིད་དུ་སྩལ་བ་ཨིན། དེ་བཟུམ་སྦེ་རང་ལུ་དབང་ཚད་ཅིག་ཡོད། རང་ལུ་གོ་གནས་ཅིག་ཡོད་པ་ཅིན་ད་ཨ་ནི་ཆ་མཉམ་ར་རང་གིས་དངོས་སུ་འབད་མ་དགོ་པར་གཞན་ལུ་བགྱིད་དུ་སྩལ་བ་འདི་ཕོགཔ་མས་པ། ད་རེས་ནངས་པ་ཏེ་སྲིད་དོན་གྱི་ལཱ་འབད་མི་འདི་ཚུ་ཏེ་བཟུམ་ཅིག་སྦེ་ཏེ་རང་གནམ་མེད་ས་མེད་སྐྱོན་ག་ནི་མེདཔ་བཟུམ་སྦེ་བཟོ། ཏེ་མ་པ་རང་གི་འོག་ལས་ཀྱི་ཏེ་མི་འདི་ཚུ་ལུ་བཀོད་རྒྱ་བཏང་ཡི་བཏང་ཡི་སྦེ་འབད་བཅུག་མི་མེན་ན། ཏེ་ག་ཅི་ར་འབད་དགོ་རུང་ཨིན་མས། ད་ཨ་ནི་མས་བགྱིད་དུ་སྩལ་བ་དང་། ཏེ་དེ་ལས་ད་རང་གིས་མ་འབད་ཏེ་གཞན་ལུ་ཡང་འབད་མ་བཅུག་སྟེ་འབད་དེ་འབད་ས་ཅིག་རུང་བགྱིས་པ་གཞན་གྱིས་བགྱིས་པ་ལ་རྗེས་སུ་ཡི་རང་བ་ཟེར། མི་ཨ་ནི་གིས་མི་ཅིག་བསད་ནུག་ལགས་ཟེར་བ་ཅིན་ཨ་ཁ་ཟེར་སྙིང་རྗེ་སྐྱེ་ནི་མེན་མས། ཀྲི་ཀྲི་ར་བཏང་ནུག་ཁོ་རེ། ང་འདི་ཁོ་རེ་མི་ཨ་ནི་ནམ་བསད་འོང་མནོ་སྡོད་སྡོདཔ་ཨིན། ཕོ་རྒྱས་ཁོ་དཔའ་བོ་མས། ཁོ་བསད་ད་ནུག་གོ། དྲག་དྲག་ཟེར་ཏེ་གཞན་གྱིས་བགྱིས་པ་ལ་རྗེས་སུ་ཡི་རང་བ་མས། དེ་བཟུམ་སྦེ་ཏེ་ད་ཨརཝ་ཅིག་འབད་ས་ཅིག་རུང་གཞན་གྱིས་རྐྱབ་ཆི་ནུག་ཟེར་བ་ཅིན་ཨ་ཁའི་ཝའི་ཨརཝ་རྐྱབ་ད་སྨོ། ཨ་ནི་བཟུམ་མའི་སྡིག་པ་བསགས་ཁོ་ཏེ་སྙིང་རྗེ་སྐྱེ་ནི་མེན་པར་ཞིནམ་ད་ཨརཝ་ཨ་ནི་ཁོ་རྐུ་ཆི་ནུག་ལོ་སྨོ་ཁོ་རེ། ཁོ་ང་ཡང་ཅིག་འདུག་ཟེར་ཕོ་རྒྱས་ཁོ་ཟེར་དྲག་དྲག་ཟེར། ད་ཨ་ནི་གཞན་གྱིས་བགྱིས་པ་ལ་རྗེས་སུ་ཡི་རང་བ། བགྱིས་པ་དེ་དག་ཐམས་ཅད་ཏེ་ད་ལྟོ་ང་གིས་དེ་ནང་ལུ་ཏེ་ད་འཕགས་པ་སྤྱན་རས་གཟིགས་ཐུགས་རྗེ་ཆེན་པོའི་གི་ལྷ་ཚོགས་གཙོ་བོར་གྱུར་པའི་གི་ཏེ་ཕྱོགས་བཅུ་ན་བཞུགས་པའི་སངས་རྒྱས་དང་བྱང་ཆུབ་སེམས་དཔའི་ཚོགས་དང་བཅས་པ་ཁྱེད་ཆ་ཁྱབ་ཀྱི་སྐུ་མདུན་ལུ་སོང་མས། སྤྱན་སྔ་ལུ་མཐོལ་ལོ་བཤགས་སོ་ཟེར། ངག་ཏུ་མཐོལ་ལ་ཡིད་ཀྱིས་བཤགས་ཟེར། མཐོལ་ཟེར་བ་ཅིན་ཁ་ལུ་འཐེན་མི་འདི། བཤགས་ཟེར་བ་ཅིན་ཡིད་ཀྱི་སྒོ་ནས་འགྱོད་པ། རྩ་བ་ར་བཤགས་པའི་གི་གཉེན་པོ་འགྱོད་པ་ཨིན། འགྱོད་པ་མེད་ན་བཤགས་པས་མི་དག་པས་ཟེར། སྔར་བྱས་སྡིག་པ་ཁོང་འཐུང་དུག་གསུམ་ལྟར། ངོ་ཚ་འཇིགས་སྐྲག་འགྱོད་པ་ཆེན་པོས་བཤགས་ཟེར། ཕྱིན་ཆད་སྡོམ་སེམས་མེད་ན་མི་དག་པས། ཕྱིན་ཆད་སྲོག་ལ་བབ་ཀྱང་མི་དགེའི་ལས། ནམ་ཡང་མི་བགྱིད་སེམས་ལ་དམ་བཅའ་བགྱི་ཟེར། མཁས་གྲུབ་རཱ་ག་ཨ་སྱ་གིས་ཁ་གསལ་ཏོག་ཏོ་སྦེ་ཏེ་ང་བཅས་ར་བདེ་སྨོན་ནང་ལུ་ག་དེ་སྦེ་གསུངས་བཞག་ནུག་སྨོ། ཨ་ནི་མས། དེ་ལས་ངག་ཏུ་མཐོལ་ལ་ཡིད་ཀྱི་སྒོ་ནས་བཤགས་པ། མཐོལ་ལོ་བཤགས་སོ། མི་འཆབ་བོ་གསུངས་མས། ད་ང་གིས་ཏེ་འབད་རུང་མ་འབད་ཡི་ཟེར། མི་འབད་ཟེར། མ་འབད་ཟེར་མི་སླབ་གསུངས་མས། མི་འཆབ། འཆབ་བཅས་འཆབ་མེད་ཟེར་མི་འདི་འཆབ་ཟེར་བ་ཅིན་ཏེ་ད་ཨ་ནི་ཤོབ་འབད་རུང་མ་འབད་ཟེར་སླབ་མི་འདི། མི་འཆབ་ཟེར་བ་ཅིན་ཏེ་ཕྲང་སྟེ་སླབ་མི་འདི་མས། མི་སྦེད་ཟེར་མི་འདི་སྦ་མ་བཞག་མི་འདི། མི་འཆབ་བོ་མི་སྦེད་དོ་ཟེར་ཨིན་མས། སླན་ཆད་ཀྱང་ཟེར་ནཱ་ལས་ཕར་ཤུལ་ཤུལ་ཏེ་ད་གཅོད་ཅིང་ཟེར་ང་གིས་ད་ལཱ་འབད་མི་འདི་འཛོལ་སོ་ནུག་ཟེར་མཚམས་བཞག་སྟེ་གི་སྦེ་སྡོམ་པ་ཟེར་བ་ལས་ད་ནཱ་ལས་ཕར་མི་འབད་བར་བཀག་ནི་གསུངས་མས། སྡོམ་པ་བགྱིད་ལགས་སོ་ཟེར། ད་ཨ་ནི་ལས་མར་ཏེ་ང་བཅས་ར་ཏེ་བཤགས་དྲི་མེད་ཀྱི་བཤགས་པ་ལོ། དེ་བཟུམ་སྦེ་བརྗོད་མེད་དོན་གྱི་བཤགས་པ་ལོ་ཟེར། ཏེ་ད་ཨ་ནི་བསྙེན་གནས་ཀྱི་ཆོ་ག་རྒྱས་པ་གནམ་མེད་ས་མེད་མང་མས་ཟེར་མི་འདི་ཚུ་ཨ་ནཱ་ལུ་སྤྲོས་པ་རྒྱས་དོ་མས་ཨིན་མས། ཏེ་འཕགས་པ་ཐུགས་རྗེ་ཆེན་པོ་བཅུ་གཅིག་ཞལ་གྱི་ཏེ་ཆོ་ག་ཁོ་ར་འདི་ཏེ་ཚར་གཅིག་རམ། ད་ཨ་ནཱ་མཆོད་པའི་གི་ཡན་ལག་བསྟོད་པའི་གི་ཡན་ལག་བཤགས་པའི་གི་ཡན་ལག་འདི་ཚུ་ནང་ལུ་ཏེ་ག་ཏེ་འགོ་སྟོད་ལས་བཙུགས་པ་ཅིན་ང་བཅས་ར་ཞི་ཁྲོ་དམ་པ་རིགས་བརྒྱ་དེ་ཆོ་ག་གནམ་མེད་ས་མེད་མང་མས་ཟེར་མི་འདི་ཨ་ནི་མས་པ། བཤགས་པའི་གི་ཡན་ལག་འདི་ཚུ་གནམ་མེད་ས་མེད་རྒྱས་ནི་འདི་གིས་ད་ཨ་ནི་ལས་བརྟེན་ཏེ་ཨིན་མས། ཨ་ནི་འབདཝ་ད་ལུ་ད་ཨ་ནི་གི་བཤགས་པའི་གི་ཡན་ལག་བདུན་གྱི་ནང་ནས་བཤགས་པའི་གི་ཡན་ལག་ཏེ་ནཱ་ལས་མར་ཏེ་ང་བཅས་ར་ཏེ་བཟང་སྤྱོད་ནང་ལུ་ཏེ་ད་ཡར་བཤགས་པའི་ཡན་ལག་ཡོད་སྨོ། ཏེ་ཨ་ནི་བཟུམ་སྦེ་འདི་ཚུ་ཏེ་ད་དེ་ནས་དཔལ་མོའི་གཞུང་ལས་བྱུང་བའི་ཡན་ལག་ལྷག་མ་བླང་བ་ནི་ཟེར། ད་ཨ་ནི་ཡན་ལག་མར་ཏེ་ད་ཕྱག་འཚལ་བའི་ཡན་ལག་མཆོད་པ་ཕུལ་བའི་ཡན་ལག་སྡིག་པ་བཤགས་པའི་ཡན་ལག་འདི། ད་ཨ་ནི་ལས་ཏེ་དཔལ་མོ་ལུགས་ཀྱི་སྨྱུང་གནས་ཀྱི་གཞུང་ཁོ་ར་ལས་བྱུང་བའི་གི་ཏེ་ཡན་ལག་ལྷག་མ་ཏེ་ག་ཅི་འདུག། དེ་ལས་ཕྱག་འཚལ་བ་མཆོད་པ་ཕུལ་བ། ཕྱག་འཚལ་བ་མཆོད་པ་ཕུལ་བ་སྡིག་པ་བཤགས་པ་ཡར་ཟེར་སྨོ། དེ་ལས་ཕྱག་འཚལ་བ་དང་མཆོད་ཅིང་བཤགས་པ་དང་རྗེས་སུ་ཡི་རང་བ། དེ་ལས་ཆོས་ཀྱི་འཁོར་ལོ་བསྐོར་བར་བསྐུལ་བ། མྱ་ངན་ལས་མི་འདའ་བར་གསོལ་བ་འདེབས་པ། དགེ་རྩ་བྱང་ཆུབ་ཏུ་བསྔོ་བ་བཞི་ཏེ་ལྷག་འགྱོ་ཡོད་པ། ད་ཨ་ནི་མེན་ན་ལགས། གང་ཡང་བདག་གིས་དུས་ཀུན་ཏུ། སྡིག་པ་བགྱིས་པ་གང་གྱུར་པ། བཀྲབས་པས། རྨི་སྒྲ་བཤགས་བགྱི་ཞིང་། དེ་ནས་བརྩམས་ཏེ་འབྱུང་མི་བགྱིད་ཟེར། ད་ལས་མར་ཏེ་ད་ང་བཤགས་པའི་གི་ཡན་ལག་ནང་ལུ་ད་གཙོ་བོ་ཏེ་ད་ཨ་ནི་ག་ཅི་ལོ། ཏེ་ཕར་དཔལ་མོ་གི་སྨྱུང་གནས་ཀྱི་གཞུང་ཁོ་ར་ལས་བྱུང་མི་འདི་འབད་བ་ཅིན་བླ་མ་རྡོ་རྗེ་འཛིན་པ་ཆེན་པོ་འདི་ཕར་གྱི་མེན་མས་ཏེ་སྨོ་ཤིག། ཏེ་ང་བཅས་ར་སྤྱི་བཤགས་ཟེར་སླབ་པའི་ག་ཏེ་བཏང་ནི་ཡོད། གསོ་སྦྱོང་ཞུཝ་ད་ཡང་དེ་བཏང་དགོ། ཡ་གསོ་སྦྱོང་ཚོགསཔ་ད་ཡང་དེ་བཏང་དགོ། ང་བཅས་ག་ཅི་ན་འབད་ས་ཅི་རུང་ཕྱི་རུ་རུང་ལ་ལུ་ཅིག་ཉན་རནམ་ད་ཏེ་བཤགས་པ་ཕུལཝ་ད་ད་ཨ་ནི་ཏེ་ཕྱི་རུ་བླ་མ་རྡོ་རྗེ་འཛིན་པ་ཆེན་པོ་ལ་སོགས་ཏེ་ཚེ་བཤགས་པ་ཚར་གཅིག་ཕུལ་ཕྱག་འཚལ་སྦེ་ཉན་མི་ཡོད་ཨིན་མས། བཤགས་པ་འདི་ཨ་ནི་སྤྱི་བཤགས་བླ་མ་རྡོ་རྗེ་འཛིན་པ་འདི་ང་བཅས་ར་ནམ་ར་འབད་དེ་འབད་ས་ཅི་རུང་ཏེ་ད་ཨ་ནི་སྡིག་པ་འདི་འབད་ཚརཝ་ཅིག་བཤགས་པ་ཅིན་འཇམ་ཟེར་མས་པ། ང་བཅས་ཀྱི་གཟུགས་ཁ་གི་དྲེག་པ་འབད་རུང་དྲེག་པ་འདི་གཟུགས་ཁར་རེགཔ་ཅིག་ཚང་ཏེ་འཁྱུ་འཁྱུ་བ་ཅིན་འཇམ་མས་ཏེ་ཨིན་མས། རྨ་འབད་ས་ཅི་རུང་ལྟེམ་ཅིག་བཅོ་ཁ་རྐྱབ་པ་ཅིན་བཅོ་ཁ་རྐྱབ་འཇམ་མས། སྡིག་པ་ཟེར་མི་འདི་དང་པ་སྡིག་པ་འབད་ནི་མི་འོང་ཟེར། ག་དེམ་ཅིག་སྦེ་སྡིག་པ་གིས་གོས་བཏབ་ཨིན་རང་གི་སེམས་ཀྱིས་ཚོརཝ་ཅིག་ཡ་ཝའི་ད་འབདན་ང་གིས་ཏེ་ད་ཨ་ནི་དང་འགལ་བའི་ལཱ་ཅིག་འབད་ད་ནུག་ཟེར་ཅིག་ཕྲང་ཕྲང་བསྟེན་ནི་ཡོད་པ་ཅིན་བསྟེན། བསྟེན་ནི་མེད་པ་ཅིན་ཕྱོགས་བཅུའི་རྒྱལ་བ་སྲས་དང་བཅས་པ་རང་གི་རྩ་བའི་བླ་མ་གཙོ་བོར་གྱུར། ཡི་དམ་འཕགས་པ་ཐུགས་རྗེ་ཆེན་པོ་གཙོ་བོར་གྱུར་པའི་མདུན་གྱི་ནམ་མཁའ་ལུ་གསལ་བཞག་པའི་ཤུལ་ལས་ད་ཨ་ནི་སྤྱི་བཤགས་རྡོ་རྗེ་འཛིན་པ་འདི་བཏང་། དེ་ལས་ཕྱག་འཚལ་ཡིག་བརྒྱ་བགྱང་ད་པ་ཅིན་ཏེ་སྡིག་པ་འདི་དག་པས་ཟེར་ད་ཨ་ནི་སྦེ་བཤད་དེ་ཡོད་ལགས། ཨ་ནི་འབདཝ་ད་ལུ་གང་ཡང་བདག་གིས་དུས་ཀུན་ཏུ། སྡིག་པ་བགྱིས་པ་གང་གྱུར་པ་ཟེར། ད་ང་གིས་རྟག་བུ་ན་བུ་ཏེ་སྡིག་པ་འབད་འབདཝ་སྐྲག་པས་ཟེར། ད་སྡིག་པ་འདི་འབད་འབདཝ་ལས་སྡིག་པའི་རྒྱུ་སྡིག་པ་འབད་མི་འདི་ལས་བརྟེན་ཏེ་འབྲས་བུ་འདི་རྣམ་སྨིན་འདི་ག་ཅི་སྨོ། སྡུག་བསྔལ་མས། ང་བཅས་ར་ག་ར་སྡུག་བསྔལ་འདི་མི་འདོད་པ་ཨིན། བདེ་བ་འདི་འདོད་པ་ཨིན། ཨ་ནི་འབདཝ་ད་ལུ་སྡུག་བསྔལ་འདི་གི་ཆེད་དུ་ལུ་ང་བཅས་ཀྱིས་འགྲོ་དགོཔ་སྨོ། ཏེ་སྡིག་པ་ག་དེ་སྦེ་ར་འབད་རུང་འབྲས་བུ་སྡུག་བསྔལ་ཟེར་མི་ཅིག་མྱོང་ནི་མེད་པ་ཅིན་ག་ཅི་ལས་བརྟེན་ཏེ་འདྲོག་པ་ཏེ་ཨིན་མས། ཨ་ནི་འབདཝ་ད་ལུ་སྐྲག་པས་རྨི་སྒྲ་བཤགས་བགྱི་ཞིང་ཟེར། སྡིག་པ་དེ་དག་ཐམས་ཅད་ཀྱང་རྨི་ལམ་ལྟ་བུ་སྒྱུ་མ་ལྟ་བུ་ཨིན་གསུངས་མས། སྡིག་པ་ཡང་རང་བཞིན་གྱིས་མ་གྲུབ་སྨོ། དེ་ནས་བརྩམས་ཏེ་འབྱུང་མི་བགྱིད་ཟེར། ནཱ་ལས་ཕར་ད་ང་གིས་དེ་མི་འབད་ཟེར། དགེ་བ་རྣམས་ལ་རྗེས་ཡི་རང་ཟེརཝ་ལས་ཏེ་རྗེས་སུ་ཡི་རང་བ། རོགས་དགེ་བ་ཏེ་འབད་རང་གིས་འབད་མ་ཚུགས་ས་ཅིག་རུང་རོགས་ཀྱིས་དགེ་བ་འབད་མི་ལུ་རྗེས་སུ་ཡི་རང་། རང་གཞན་གྱིས་དགེ་བ་བྱས་པ་ཐོས་པའི་ཚེ། དེ་ལ་ཕྲག་དོག་མི་དགེའི་སེམས་སྤངས་ནས། སྙིང་ནས་དགའ་ཡི་རྗེས་སུ་ཡི་རང་ན། དེ་ཡང་བསོད་ནམས་མཉམ་དུ་ཐོབ་པར་གསུངས་ཟེར། རང་གིས་འབད་མ་ཚུགས་རུང་རོགས་ཨ་ཕི་ནང་ལུ་སྙིང་ནད་ཆ་གཅིག་སྲུང་དེ་ལོ་ཟེར་རུང་ཨའི་ད་ང་བཟུམ་འདི་ཏེ་སྙིང་ནད་སྲུང་མི་གི་སྐལ་བ་དང་མ་ལྡན་མས། རོགས་ཨ་ཕི་ནང་ལུ་སྙིང་ནད་ཅིག་བཙུགས་དེ་ལོ་སྨོ་དྲག་དྲག་ཟེར། རང་གི་ཆ་རོགས་ཅིག་སྙིང་ནད་སྲུང་མ་འགྱོ་རུང་དེ་ལུ་ཨའོ་ད་ང་ནི་ཏེ་ད་གཟུགས་ཀྱིས་མི་ལྕོགས་པས། སྙིང་ནད་ཅིག་སྲུང་དགོ་མནོ་བ། ཏེ་ཁྱོད་འབདན་ཏེ་གཟུགས་ལུ་ནད་མིན་ནུག། སྙིང་ནད་ལེགས་ཤོམ་སྦེ་སྲུང་ཚུགས་པ་པ་པི་ཙ་སྦེ་སྲུང་སྨ་རེ་ཟེར། ཏེ་དེ་ལུ་རྗེས་སུ་ཡི་རང་དགའ་བ་སྒོམ་སྟེ་གི་སྦེ་ཏེ་རང་སྙིང་ནད་མི་སྲུང་ས་རོགས་སྙིང་ནད་སྲུང་མི་ལུ་དེ་ཚུ་ལཱ་མི་འབད་མི་ཨིན་མས། ལཱ་འབད་ལྟོ་མི་ཟ་བར་ཏེ་ཨ་ནི་སྦེ་སྙིང་ནད་ག་ཡོད་ས་ལུ་ཕར་འགྱོ་ཡི་ར་རྒྱབ་ཆར་ཕྱིར་རེ་ཐོབ་དོ་འདྲས་མེན་ན་ཟེར། ད་རུང་ཁ་རེ་བཏང་སྦེ་སྦེ་ཏེ་དེ་སྦེ་འབད་ནི་མི་འོང་ཟེར། མ་དགེ་བ་རྣམས་ལ་རྗེས་ཡི་རང་། འཁོར་ལོ་བསྐོར་ཞིང་ཟེར། ད་ཡིད་ཀྱི་དམིགས་པའི་སྒོ་ནས་དངོས་སུ་ཏེ་བླ་མ་དགེ་བའི་བཤེས་གཉེན་འདི་ཚུ་མཇལ་བ་ཅིན་ཆོས་ཀྱི་འཁོར་ལོ་བསྐོར་བ་ལུ་བསྐུལ་དགོ་ཟེར་མས། སེམས་ཅན་གྱི་ཆེད་དུ་ལུ། དངོས་སུ་མ་མཇལ་ཏེ་འབད་ས་ཅིག་རུང་ཕྱོགས་བཅུ་དག་པ་ཞིང་ཁམས་རབ་འབྱམས་ན་བཞུགས་པའི་ཕྱོགས་བཅུ་རྒྱལ་བ་སྲས་དང་བཅས་པ་ལུ་ཡིད་ཀྱི་སྒོ་ནས་སེམས་ཅན་ཐམས་ཅད་ཀྱི་ཆེད་དུ་ལུ་ཆོས་ཀྱི་འཁོར་ལོ་བསྐོར་བར་བསྐུལ། ཏེ་གསོལ་བ་འདེབས་ཟེར། ཏེ་ལ་ལུ་ཅིག་སྐུ་མྱ་ངན་ལས་འདས་ནི་གི་ཐུགས་བཞེད་གནང་བཞུགས་མི་བླ་མ་དགེ་བའི་བཤེས་གཉེན་བསྟན་པ་འཛིན་པའི་སྐྱེས་བུ། དེ་བཟུམ་སྦེ་ཞིང་ཁམས་རབ་འབྱམས་ནང་ལུ་སངས་རྒྱས་ལ་ལུ་ཅིག་མྱ་ངན་ལས་འདས་ནི་གི་ཐུགས་བཞེད་གནང་བཞུགས་མི་འདི་ཚུ་ལུ་ཏེ་རང་གི་ཡིད་ཀྱི་སྒོ་ནས་རྒྱལ་བ་མྱ་ངན་ལས་འདའ་བར་བཞེད་པའི་དེ་དག་ཐམས་ཅད་སེམས་ཅན་མ་རིག་པའི་མུན་པ་འཐོམས་པའི་གི་ཆེད་དུ་ལུ་མྱ་ངན་ལས་མ་འདའ་བར་བཞུགས་ཅིག་ཟེར། ཏེ་དེ་སྦེ་མྱ་ངན་ལས་མི་འདའ་བར་གསོལ་བ་འདེབས་དགོ་ཟེར། སངས་རྒྱས་བྱང་ཆུབ་ཡིད་ཀྱིས་བཟུང་ཟེར། སངས་རྒྱས་དེ་དག་བྱང་ཆུབ་དེ་དག་ཐམས་ཅད་རང་གི་སེམས་ཀྱིས་བཟུང་སྟེ་གི་དངོས་སུ་ལག་ལེན་བསྟར་མ་ཚུགས་ཏེ་འབད་ས་ཅིག་རུང་སངས་རྒྱས་ཀྱི་གོ་འཕང་ཐོབ་པར་བྱ་བའི་ཆེད་དུ་ལུ་དེ་ལས་བྱང་ཆུབ་མཆོག་ཏུ་བསྔོ་ཟེར། ཐམས་ཅད་བྱང་ཆུབ་མཆོག་ཏུ་བསྔོ་ཟེར། སངས་རྒྱས་བྱང་ཆུབ་ཡིད་ཀྱིས་བཟུང་ཟེར་གཙོ་བོ་དེ་ང་བཅས་ལུ་ཐོབ་ནི་དེ། ཏེ་དགོ་ནི་དེ་ག་ཅི་སྨོ། སངས་རྒྱས་ཀྱི་གོ་འཕང་དེ་ཨིན། ཨ་ནི་སངས་རྒྱས་ཀྱི་གོ་འཕང་དེ་ཐོབ་པར་བྱ་བའི་ཆེད་དུ་ལུ་རང་གིས་དགེ་བ་འབད་རིགས་འབད་ཚད་ཅིག་ཏེ་ད་བྱང་ཆུབ་ཀྱི་གོ་འཕང་ལུ་བསྔོ་དགོ་ཟེར་མས། རང་གིས་དགེ་བ་འབད་ཚད་ཅིག་ཏེ་ང་གཟུགས་བཟང་བཅུག་ཚེ་རིང་བཅུག་ནད་མེད་བཅུག་ཟེར་ཚེ་འདི་གི་བདེ་བ་ཕྲན་བུ་ཙམ་ཅིག་ལུ་ཏེ་བསྔོ་སྟེ་གི་འབད་བ་ཅིན་དགེ་བ་དེ་ཆུད་ཟོས་ཡར་འགྱོ་འོང་ཟེར་ཨིན་མས། གནས་སྐབས་ཀྱི་བདེ་བ་ཕྲན་བུ་ཅིག་ཉམས་སུ་མྱོང་བའི་སྦེ་རྫོགས་ནི་ཡོད་པ་ཏེ། དེ་མེན་པ་ཅིན་ཡང་བྱང་ཆུབ་སྙིང་པོ་ལུ་བསྔོ་དགོ་ཟེར་མས། ཐམས་ཅད་བྱང་ཆུབ་མཆོག་ཏུ་བསྔོ། དེ་ཐོབ་ལམ་ལ་གནས་བགྱི་ཞིང་། སྐྱབས་གསུམ་ལ་ནི་བདག་སྐྱབས་མཆི་ཟེར། ད་ཨ་ནི་ཐོབ་པར་བྱ་བའི་ཆེད་དུ་ལུ་ཏེ་འཕགས་པ་སྤྱན་རས་གཟིགས་ཀྱི་སྨྱུང་བར་གནས་པའི་གི་ལམ་ལ་གནས། ཏེ་སྐྱབས་གསུམ་ལ་ནི་བདག་སྐྱབས་མཆི་ཟེར། དུས་དང་རྣམ་པ་ཀུན་ཏུ་ན་རུང་ཚ་རུང་སྐྱིད་རུང་སྡུག་རུང་སྐྱབས་གནས་རེ་ས་དེ་དཀོན་མཆོག་ལས་གཞན་དུ་མི་འཚོལ་བ། ད་ཨ་ནེམ་ཅིག་ང་བཅས་ར་གིས་དགོ་ཟེར། ད་སྐྱབས་གསུམ་ལ་ནི་བདག་སྐྱབས་མཆི་ཞེས་བརྗོད་པར་བྱའོ། དེ་ནས་ད་ཚོགས་ཞིང་མདུན་གྱི་ནམ་མཁའ་ལུ་ཚོགས་ཞིང་གསལ་བཞག་ཡི་སྨོ། ད་ཨ་ནི་ཚོགས་ཞིང་འདི་བཛྲ་མུམ་ཟེར་ཅིག་ཏེ་ཚོགས་ཞིང་རང་གནས་སུ་ཏེ་ད་ཅི་ག་ཏེ་ལས་བྱོན་ཡི། ག་ཏེ་ལས་བྱོན་མི་གཡུས་ཁ་ལུ་ཏེ་རང་རང་སོ་སོའི་གཡུས་ཁ་ལུ་ཏེ་གཤེགས་སོ་གཤེགས་སོ་བསྟན་ལ་གཤེགས། སྲི་ཞུའི་མགྲོན་རྣམས་སངས་རྒྱས་ཡི། སྐུ་དང་ཡེ་ཤེས་ངང་དུ་གཤེགས། མགོན་པོ་ཡོན་ཏན་མགྲོན་རྣམས་ནི། མཆོག་གི་སྤྲུལ་སྐུ་ཞིང་དུ་གཤེགས་ཟེར་ང་བཅས་ར་ལྷ་བསང་ནང་ལུ་ཡོདཔ་སྨོ། ཨ་ནི་བཟུམ་སྦེ་ཏེ་རང་རང་སོ་སོ་གི་གནས་སུ་ལུ་གཤེགས་པར་བསམ་དགོ་གསུངས་མས། ད་ཨ་ནི་ལས་བསམ་ཞིནམ་ལས་ཏེ་ད་ཚད་མེད་བཞི། ཏེ་ཚད་མེད་བཞི་སྒོམ་དགོ། སེམས་ཅན་ཐམས་ཅད་ བདེ་བ་དང་བདེའི་རྒྱུ་དང་ལྡན་པར་གྱུར་ཅིག་ཟེར། སེམས་ཅན་ཐམས་ཅད་རང་གི་ཕ་མ་གཉིས་ཀྱིས་གཙོས་པའི་གི་ཏེ་མ་གྱུར་རིགས་དྲུག་གི་སེམས་ཅན་ཐམས་ཅད་ཆ་མཉམ་ར་འབྲས་བུ་བདེ་བ་དང་བདེ་བའི་གི་རྒྱུ་ཏེ་དགེ་བ་དང་ལྡན་པར་གྱུར་ཅིག་ཟེར། སེམས་ཅན་ཐམས་ཅད་སྡུག་བསྔལ་དང་སྡུག་བསྔལ་གྱི་རྒྱུ་དང་བྲལ་བར་གྱུར་ཅིག་ཟེརཝ་ད་ལུ་འབྲས་བུ་སྡུག་བསྔལ་དང་སྡུག་བསྔལ་གྱི་རྒྱུ་མི་དགེ་བ་སྡིག་པ་དེ་དག་ཐམས་ཅད་དང་བྲལ་བར་གྱུར་ཅིག་ཟེར། སེམས་ཅན་ཐམས་ཅད་སྡུག་བསྔལ་མེད་པའི་བདེ་བ་དམ་པ་ཏེ་སངས་རྒྱས་ཀྱི་གོ་འཕང་དེ་དང་མི་འབྲལ་བར་གྱུར་ཅིག་ཟེར། སེམས་ཅན་ཐམས་ཅད་བདེ་སྡུག་གི་རྒྱུ་དེ་ག་ཅི་སྨོ། ང་བཅས་ར་ཆགས་སྡང་གཉིས་འདི་ཨིན། ཏེ་ད་ཆགས་སྡང་གཉིས་ལས་བརྟེན་ཏེ་གི་སྦེ་ཏེ་སྡིག་པ་མི་དགེ་བ་བསགས། ཆགས་སྡང་གཉིས་འདི་ཕར་སྤང་སྟེ་གི་སྦེ་དགེ་བ་སྒྲུབ་པ་ཅིན་ཏེ་བདེ་བ་ཐོབ་ནི་མས་སྨོ། འདོད་ཆགས་ཞེ་སྡང་གཏི་མུག་སྟེ། དེ་སྐྱེད་ལས་ནི་མི་དགེ་བ་ཟེར། མ་ཆགས་མི་སྡང་གཏི་མུག་མེད། དེ་སྐྱེད་ལས་ནི་དགེ་བ་ཡིན་ཟེར་གསུངས་དོ་བཟུམ་སྦེ་ཏེ་རང་བཞིན་གྱིས་དགེ་བའི་རྩ་བ་གསུམ་ཟེརཝ་ད་ལུ་ཏེ་ད་འདོད་ཆགས་མེད་པ་ཞེ་སྡང་མེད་པ་གཏི་མུག་མེད་པ་ལས་བརྟེན་ཏེ་བྱུང་ཡི་གི་དགེ་བ་འདི་ལུ་རང་བཞིན་གྱིས་དགེ་བ། རང་བཞིན་གྱིས་མི་དགེ་བ་གསུམ་འདི་ཏེ་ད་ང་བཅས་ར་འདོད་ཆགས་ཞེ་སྡང་གཏི་མུག་ལས་བརྟེན་ཏེ་གི་སྦེ་ཏེ་ད་མི་དགེ་བ་10་པོ་འདི་ཨིན་པས། ད་ཨ་ནི་སྦེ་འབདཝ་ད་ལུ་ཏེ་ད་སེམས་ཅན་ཐམས་ཅད་བདེ་སྡུག་གི་རྒྱུ་ཆགས་སྡང་ཉེ་རིང་གཉིས་དང་བྲལ། གཙོ་བོ་འདི་ཆགས་པ་དང་སྡང་བ་གཉིས་ལས་བརྟེན་ཏེ་གི་ལས་ངན་འདི་བསགས་པ་ཨིན། བདག་ལུ་ཆགས་གཞན་ལུ་སྡང་། ད་ཨ་ནི་སྦེ་ཏེ་ད་རྒྱུ་ཆགས་སྡང་ཉེ་རིང་གཉིས་དང་བྲལ་བཏང་སྙོམས་ཆེན་པོ་ཟེར། ཏེ་ད་ང་བཅས་ར་དང་པ་ར་སེམས་ཅན་ཐམས་ཅད་བདེ་བ་དང་བདེ་བའི་རྒྱུ་དང་ལྡན་པར་གྱུར་ཅིག་ཟེར་མི་འདི་གིས་བྱམས་པ། སྡུག་བསྔལ་དང་སྡུག་བསྔལ་གྱི་རྒྱུ་དང་བྲལ་བར་གྱུར་ཅིག་ཟེར་མི་འདི་གིས་སྙིང་རྗེ། སྡུག་བསྔལ་མེད་པའི་བདེ་བ་དང་མི་འབྲལ་བར་གྱུར་ཅིག་ཟེར་མི་འདི་གིས་དེ་ལས་དགའ་བ། དེ་ལས་སེམས་ཅན་ཐམས་ཅད་ཏེ་ད་ཉེ་རིང་ཆགས་སྡང་གཉིས་དང་བྲལ་བའི་བཏང་སྙོམས་ཆེན་པོ་ལ་གནས་པར་གྱུར་ཅིག་ཟེར་མི་འདི་གིས་བཏང་སྙོམས་ཆེན་པོ་འབདཝ་ད་ལུ་ཨ་ནི་ཚད་མེད་པ་རྣམ་པ་བཞི་ཟེར། ད་ཨ་ནི་ཚད་མེད་བཞི་པོ་འདི་ང་བཅས་ར་ལྟ་བུ་ན་བུ་སྒོམ་པ་ཅིན་ཏེ་ད་སེམས་ཅན་ཁམས་ནི་ཚད་མེད་ལ། ཕན་འདོད་དེ་ནི་དེ་འདྲའོ་ཟེར། སེམས་ཅན་ཚད་མེད་པ་ལུ་བྱམས་པ་ཚད་མེད་པ་དང་སྙིང་རྗེ་ཚད་མེད་པ་ཏེ་ང་བཅས་ཀྱིས་བློ་སྦྱོང་འབད་དེ་སྒོམ་པ་ཅིན་དེ་གི་འབྲས་བུ་བདེ་བ་འདི་ལུ་ཡང་ཚད་མེད་པ་འབད་ནི་འདི་གིས་ཚད་མེད་ཟེར། ཏེ་ཨ་ནི་སྦེ་བཞགཔ་ཨིན་པས། ཏེ་ད་རེས་ཀྱི་སྐབས་སུ་བབ་པ་འདི་ཏེ་ང་བལྟ་བ་ཅིན་ད་ཨ་ནི་གི་ཏེ་ང་བཅས་ར་ཚོགས་ཞིང་གི་ཡན་ལག་འདི་ཚོགས་བསགས་པའི་གི་ཡན་ལག་ཡན་ལག་མ་ཚོགས་ཞིང་སྤྱན་དྲངས། དེ་ལས་ཡན་ལག་བདུན་པ་ཕུལ། ད་ཨ་ནེམ་ཅིག་སྦེ་ཏེ་ད་ནངས་པ་ལས་ནཱ་ལས་མར་སྦེ་ཏེ་རིམ་པ་བཞིན་དུ་བདག་བསྐྱེད་ཆོ་ག་དངོས་གཞི་འདི་འགོ་བཙུགས་ཀྱི་ཟེར་ཞུ་ནི་ལགས། ཞེས་གསུངས་སོ། ད་དེ་རིང་གི་ཆོས་སྲིང་ད་ཆོས་ཐམས་ཅད་འབད་བ་ཅིན་ཨ་ནེམ་ཅིག་སྦེ་བཞག་དགོ་པས་ལགས།